ལགས་སོ། སྐུ་གཟུགས་བཟང་པོ་ཟེར་ཞུ་དོ་ལགས། ང་བཅས་ར་འབྲུག་མི་ཡོངས་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་དོ་ཨིན་ཁ་ཐུག་ལས། ཏེ་ད་ད་རིས་ལས་ང་ཡང་ཏེ་ད་ཕར་ཤ་འབད་བཟུམ་ས་མི་འདི་བཞག་སྦེ་སྦེ། ཏེ་ད་ཨ་ནི་སྦེ་ཀོ་པི་འབད་བཟུམ་ས་ནི་འགོ་བཙུགས་ཡི་ལགས་ན། ཏེ་ད་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་དགོད་བྲ་འབད་ས་དགོད་བྲ་དང་དོན་དག་འབད་ས་དོན་དག་ཟེར་དོ་བཟུམ་སྦེ་ཨིན་པས། ཏེ་ད་ལྟོ་ཚུན་ཚོད་ཏེ་ང་གིས་ཏེ་ཨ་ནི་བཟུམ་སྦེ་དགོད་བྲ་སྦེ་ཏེ་ང་བཅས་ར་མདའ་རེ་རྐྱབ་སྤྲོ་བ་རེ་སྟོན་སྦེ་སྦེ་འབད་ས་ལས་ཕར་ཏེ་ཨ་ནི་བཟུམ་སྦེ་བཏང་བཞག། ཏེ་དེ་ལས་དེ་ནང་ལུ་ཏེ་ད་རུང་བླམ་ལུ་སྦེ་བླམ་ཆོསཔ་མང་རབས་ཅིག་གིས་ཏེ་ང་དང་ཕྱད་དེ་ར་གོ་ཁྱོད་ཀྱིས་ཨ་ནི་ས་ནི་འདི་དང་པོ་ལས་མ་བཏང་ཟེར་གསུངས། དེ་ནང་དེ་ཉིད་ལས་ཏེ་ང་བཅས་ར་ནཱ་ལས་སུ་ལུ་སྦེ་ད་སྤ་རོ་གནས་བརྟན་ཆོས་ཀྱི་ཏེ་མ་བཏུབ་བཏུབ་སྦེ་ག་ཏེ་གུ་ཏེ་མེད་ས་ལས་ཕར་ཆོས་གནང་ཆོས་བཤད་གནང་། ཏེ་ཤ་འདི་བཞག་དགོ་པས་ག་ར་ལུ་ཏེ་ཨ་ནི་བཟུམ་སྦེ་གསུངས། ཏེ་ང་གིས་དེ་ནང་ལུ་གནམ་མེད་ས་མེད་ཀྱི་ཏེ་ཤོད་དེ་ཅིག་འབད་དོ་བཟུམ་སྦེ་ཡར་སོ་ཡི་ཟེར། ད་ཨ་ནི་གིས་ཏེ་ད་ནཱ་ང་བཅས་ར་སྤ་རོ་གནས་བརྟན་དང་ལས་སུ་ལུ་སྦེ་ལུ་ཏེ་ང་རའི་ཁ་ཐུག་ལས་བཤགས་པ་ཕུལ་དོ་ཟེར་ལགས། ཏེ་ད་བཀའ་དྲིན་དགོངས་ཁྲེལ་མེདཔ་ཅིག་སྦེ་མཛད་གནང་དགོ། ཨ་ནི་ལས་ཕར་ད་ང་གིས་མ་པ་ལས་ར་མི་ཟ་ཟེར་ཞུ་དོ་ལགས། ཏེ་ད་ལ་ལུ་ཅིག་གིས་ཏེ་རུང་ད་སྤ་རོ་གནས་བརྟན་ཨིན་ང་ཟེར། ཁྱོད་ནི་སོ་སོ་ཤ་ཟ་ཁྱོད་ང་ལུ་ཚུར་བལྟཝ་ད་མེན་ན་ཟེར་དེ་གིས་སྦེ་ཏེ་ཁོ་ནི་རྐྱབ་མས། ཏེ་དེ་འབདཝ་ད་ཏེ་རུང་ཡར་ལས་མར་གནས་བརྟན་གྱིས་འདི་གསུངས་གསུངསམ་མེན་པས། ཏེ་གཞན་མི་གིས་སྦེ་ཏེ་ཡར་ལས་གནས་བརྟན་ཨིནམ་བཟོ་སྟེ་སྦེ་ང་ལུ་ཨ་ནི་བཟུམ་སྦེ་སླབ་མི་ཏེ་ལེ་ཤ་ཐོན་ཡི་ལགས། ཏེ་ནི་བཀའ་དྲིན་ཆེ། ཏེ་ནི་རུང་ཏེ་ཡར་ལས་མར་ཨ་ནི་སྦེ་ང་ལུ་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་དོ་ལགས། དེ་ལས་ཡར་ལུ་ཅིག་གིས་ང་ལས་སུ་ལུ་སྦེ་ཨིན། ཁྱོད་ང་ཆོས་ར་ནང་ཆོས་ཞུ་སྟེ་སྦེ་ར་ཨ་ནི་བཟུམ་བི་ཌིའོ་བཟོ་བཏང་ཁྱོད་ང་ལུ་ཞུ་སྟེ་སྦེ་འོང་མས་ཟེར། ཏེ་ཨ་ནི་སྦེ་གསུངས་མི་ཐོན་ཡི། ཏེ་དེ་སློབ་དཔོན་འདི་མེན། མེན་ཏེ་ར་འབད་རུང་ཏེ་སློབ་དཔོན་ཨིནམ་བཟོ་སྟེ་གིས་སྦེ་ཏེ་ཕར་ལས་ཚུར་ཨ་ནི་སྦེ་ང་ལུ་ཏེ་ལོན་རྐྱབ་མི་ལེ་ཤ་ཐོན་ཡི་ཟེར་ཞུ་དོ་ལགས། ཏེ་ནི་བཀའ་དྲིན་ཆེ་ཟེར། ད་མེན་ད་ཨ་ནི་ལས་ཕར་འདི་ཏེ་ང་གིས་རྩ་དང་པོ་ལས་ར་མི་ཟ། ཏེ་ང་བཅས་ར་ཞིང་ཨ་ནི་ཞིནམ་ལས་ཨ་ནི་སྦེ་ང་ ཀོ་པི་འབད་བཟུམ། ད་ང་བཅས་ར་ཕར་ཤ་སྐད་ཅིག་གང་གིས་ད་ཨ་ནི་ཀོ་པི་དང་སབ་ཀྱི་སེམས་སྐྱོ་མང་སུ་མྱོང་ས་བ་ཅིན་ཏེ་འབད་བཟུམ་སྐད་ཅིག་གང་མྱོང་ས་མེན། ཨ་ནི་བཟུམ་སྐད་ཅིག་ལྔ་དེ་ཐོབ་པས་ལགས། ཀོ་པི་གི་སེམས་སྐྱོ་ཨ་ནི་ཨིན་མ་དགོཔ་ལམ་འབད་ད་འདི་ཚུ་མྱོང་། ཏེ་ཕར་ཤ་སྐད་ཅིག་གང་གི་ཏི་རུ་འདི་གིས་ཏེ་ཨ་ནི་བཟུམ་སྐད་ཅིག་ལྔ་དེ་ཅིག་ཐོབ་པས་ཟེར་ཞུ་དོ་ལགས། ཏེ་ག་ར་ད་ཨ་ནི་ལས་ཕར་ཨ་ནི་སྦེ་བཞེས་ཤིག་ལགས། ཞིང་ནི་ཞིནམ་ལས། ཆོག་པའི་བཟུམ་མས་ལགས། ཀོ་པི་ཆོག་ད་སྦེ། ཆ་ཚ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 ་ཅིག་སྦེ། དེ་བཞིན་ད་དོམ་ཤ་འདི་ཟ་ས་ཡི། ད་པགས་ཀོ་འདི་ནང་འདི་འཐེན་དོ་ལགས་ནི་སྦེ། ཨ་ནི་སྦེ་ཨིན་མས་ལགས། ང་ཚོ་གི་འདུག། ད་ནི་ལས་ཕར་བུ་ག་ར་ཨ་ནི་སྦེ་བཞེས་སྨ་རེ་ལགས། ད་ད་ལྟོ་ཚུན་ཚོད་ཏེ་ང་བཅས་ར་ཕེསི་བུཀ་གི་ལའིབ་ནང་ཕར་ང་ལུ་ལེགས་ཤོམ་སྦེ་སླབ་མི་ཐོན་ཡི། སོབ་སྦེ་སླབ་མི་ཐོན་ཡི། ཏེ་ཨ་ནི་ཚུ་ལུ་ཡང་ག་ར་ལུ་བཀའ་དྲིན་ཆེ་ཟེར་ཞུ་དོ། ཏེ་རྒྱབ་སྐྱོར་མཛད་མི་མ་མཛད་མི་ལེ་ཤ་ཡོད། ག་ར་ལུ་བཀའ་དྲིན་ཆེ་ཟེར་ཞུ་དོ་ལགས། ད་ང་བཅས་ར་སྐྱབས་རྗེ་མཆོག་གིས་ཏེ་མ་བཏུབ་བཏུབ་སྦེ་ག་ཏེ་གུ་ཏེ་མེད་ས་ལས་ཕར་ཆོས་གནང་། ཤ་འདི་མ་བཏུབ་སྦེ། དེ་ལས་དེ་གི་ནང་ལས་ཏེ་ང་བཅས་ར་ལས་སུ་ལུ་སྦེ་ད་སྤ་རོ་གནས་བརྟན་གྱིས་ཏེ་གནམ་མེད་ས་མེད་མ་བཏུབ་བཏུབ་སྦེ་མི་ཚེ་རེ་རེ་བཞིན་དུ་ཁོང་ར་གི་པར་སོ་ནལ་གྱི་ཅེཊ་སྦེ་བཟོ། དེ་ནང་ལུ་ཡང་ཏེ་མ་བཏུབ་བཏུབ་སྦེ་གསུང་གནང་། དེ་སྦེ་འབད་སོང་ད་ཏེ་ང་རྒྱ་ནི་བཟུམ་གནམ་མེད་ས་མེད་ཀྱི་ཏེ་དེ་འབད་དོ་བཟུམ་སྦེ་ཡར་སོ་ཡི། ཏེ་ད་ང་བཅས་ར་ནཱ་སྤ་རོ་ཉེ་ཏེ་ད་ཏེ་ལས་སུ་ལུས་པའི་ལུ་ད་ང་རའི་ཁ་ཐུག་ལས་གནམ་མེད་ས་མེད་ཀྱི་ཏེ་བཤགས་པ་སྦེ་ཕུལ་དོ་ཟེར་ཞུ་དོ་ལགས། ད་བཀའ་དྲིན་དགོངས་དོན་མེདཔ་ཅིག་གཟིགས་དགོ་ཟེར་ནི་ལས་ཕར། ད་ང་ར་སྤ་རོ་ཉེ་ཏེ་ད་ཏེ་ང་བཅས་ར་ནཱ་ལས་སུ་ལུས་པའི་བཞུགས་སའི་གི་ས་གོ་ནང་གནམ་མེད་ས་མེད་ཐོན་མི་འགྱོ་མི་ལགས། སྒོམ་ཁྲི་ད་མི་བུ་ཚུ་དང་བཏང་ཟེར་ནུག། གཟུགས་སུ་ཅིག་སྦེ་ར་སྡོད་པས་ལགས། ད་ད་ལས་ཕར་འབད་ནི་འདི་མི་ཚུགས་ལགས། ད་ང་ཕྱག་བ་ཕྱག་འཚལ་དང་སྐུ་མདུན་ལུ་ཕྱག་ཕུལ། དེ་སྦེ་ཏེ་ང་ར་བཤགས་པ་ཕུལ་ནི་ཨིན་ཟེར་ཞུ་དོ་མས་ལགས། ལགས་སོ་ལགས། བཀའ་དྲིན་ཆེ་ལགས།